ཏེ་ང་བཅས་ར་ཨ་ནི་སྦེ་ཏེ་སྤ་རོ་གི་ཏེ་ཡར་དང་པ་ར་ཏེ་རིན་སྤུངས་རྫོང་ནང་ལུ་ཏེ་དགོངས་འདུས་ཀྱི་སྒྲུབ་ཆེན་དང་འབྲེལ་དགོངས་འདུས་རིལ་སྒྲུབ། དེ་ལས་ཡར་སྟག་ཚང་ལུ་བྱོན་ཏེ་ཕུར་པའི་གི་སྒྲུབ་ཆེན། ཏེ་དེ་ལས་ཚེ་དཔག་མེད་ཀྱི་སྒྲུབ་ཆེན་འདི་ཚུ་གནང་། སྟག་ཚང་གི་གནས་འདི་ཚུ་ཕྱག་ཏུ་བཞེས། ཏེ་ཡར་ལས་མར་སྦེ་བྱོནམ་ད་ལུ་དེ་ལས་ཟ་ཆོས་ཆོས་རྗེ་ཏེ་ང་བཅས་ར་རྡོ་རྗེ་རྒྱལ་པོ་གི་བུ་གིས་གུས་པས་ཏེ་ཆེད་དུ་ཏེ་ཡར་ཟངས་ཆེན་ཁ་ལུ་གདན་འདྲེན་ཞུ། ཞབས་ཏོག་བསྙེན་བཀུར་འདི་ཚུ་མ་བཏུབ་བཏུབ་སྦེ་ཏེ་ཞུ་གནང་འབདཝ་ད་ལུ་ད་ཨ་ནི་ནང་ལུ་ཏེ་ད་དཔལ་འབྲུག་པ་རིན་པོ་ཆེ་གི་ཞབས་ས་ལུ་ང་བཅས་ར་ཡར་སྤ་རོ་གི་ལུང་པ་ལུ་སོ་སོ་ལུ་ཡོད་མི་གི་ཏེ་བླམ་ཆོས་རྗེ་མི་དྲག་མི་འདི་ཚུ་གིས་ཏེ་དཔལ་འབྲུག་པ་རིན་པོ་ཆེ་གི་སྐུ་མདུན་ལུ་ཏེ་སྐྱེ་བ་གཅིག་ཏེ་ང་བ་ཁོ་བ་ང་དྲག་ཁོ་བ་འདི་ང་འབུལ་བ་སྦོམ་ཟེར་བའི་གི་ཏེ་ཆ་མཉམ་ར་སྐུ་མདུན་ལུ་ཕྱག་དབང་བཅར། ད་ཨ་ནི་སྦེ་ཏེ་ཆ་མཉམ་ར་དཔལ་ལྡན་འབྲུག་པའི་གི་མངའ་འོག་ལུ་ཏེ་ད་འཛུལ་ཏེ་གི་སྦེ་ཏེ་ཨ་ནི་སྦེ་ཞུ་བའི་གི་སྐབས་ལུ་ཨིན་མས་པ་ལགས། ད་ཨ་ནི་གི་སྐབས་ལུ་ཏེ་ཟ་ཆོས་ཆོས་རྗེ་དང་དེ་བ་སྤ་རོ་གི་ཁ་ཐུག་ལུ་མ་པ་བླམ་ཆོས་རྗེ་འདི་ལེ་ཤ་འདུག། ཏེ་ང་བཅས་ར་སྤ་རོ་ཁ་ཐུག་ལུ་འབད་བ་ཅིན་ཏེ་ཧེ་མ་མར་སྤ་རོ་གི་སྨད་ལུ་འབད་བ་ཅིན་གཏམ་ཆོས་ཆོས་རྗེ། ཡར་བར་ན་ལུ་འབད་བ་ཅིན་རྫོང་བྲག་ཆོས་རྗེ། དེ་ལས་ཡར་འགྱོ་སྒང་ལས་ཟ་ཆོས་ཆོས་རྗེ། དེ་ལས་ཡར་འགྱོ་སྒང་ལས་དེ་ལས་བྲག་འགོ་ཆོས་རྗེ། དེ་ལས་སྦེ་ཧོང་རལ་གྱི་བླམ་ཟེར་ཨ་ནི་འདི་ཚུ་ཏེ་ད་སྤ་རོ་གི་ཏེ་ཆོས་རྗེ་གདུང་བརྒྱུད་མས་སྨོ། དེ་གི་ནང་དེ་ཉིད་ལས་ཏེ་ཧེ་མ་དུས་རབས་17པའི་ནང་ལུ་ཏེ་ང་བཅས་ཀྱི་དཔལ་འབྲུག་པ་རིན་པོ་ཆེ་ཆིབས་ཁ་ལྷོ་ལུ་བསྒྱུར་བའི་སྐབས་ལུ་ད་སྤ་རོ་གི་ལུངམ་ནང་ལུ་ཏེ་སྤྱིར་བཏང་གི་བླ་མ་ལྷ་པ་གནས་རྙིང་པ་འདི་ལུ་ཏེ་དེ་མ་ཡིན་པ་གི་ང་བཅས་ར་འབྲུག་པ་བཀའ་བརྒྱུད་པའི་གི་ཕྱོགས་ལས་འབད་བ་ཅིན་དེ་ལས་ཟ་ཆོས་ཆོས་རྗེ་དང་དེ་ལས་ཧོང་རལ་གྱི་བླམ་ཧོང་རལ་ཆོས་རྗེ་ཟེར་ཞུཝ་ཨིན་པས། ད་ཨ་ནི་འདི་ཚུ་གནམ་མེད་ས་མེད་ཀྱི་ཏེ་ད་སྟོབས་དང་མངའ་ཐང་འབད་ས་ཅིག་རུང་རིགས་རྒྱུད་ལས་འབད་ས་ཅིག་རུང་ཏེ་ཁོང་དབང་ཚད་ཆེ་ཤོས་སྦྱིན་བདག་སྦོམ་ཤོས་སྦེ་ད་ཨ་ནི་སྦེ་བཞུགས་པའི་གི་སྐབས་ཨིན་པས། ད་ཨ་ནི་གི་སྐབས་ལུ་ཧེ་མ་ཏེ་ཟ་ཆོས་ཆོས་རྗེ་དང་དེ་ལས་ཧོང་རལ་གྱི་ཆོས་རྗེ་འདི་ཚུ་ཁོང་ར་ཏེ་ག་ར་ཏེ་ད་ཆོས་རྗེ་གི་རིགས་སྦེ་འབད་ནི་དེ་གིས་ཏེ་དེ་ལས་བར་ན་ཁོ་ལས་གཉེན་འདི་ཚུ་ཡང་རྐྱབ། ཏེ་ཡུདཔ་ཅིག་གཉེན་ཚང་ཚ་སུ་ཅིག་སྦེ་ད་ཨ་ནི་སྦེ་སྡོད་སྡོདཔ་ཨིན་པས། ཏེ་སྡོད་སྡོདཔ་ཅིག་གི་བར་ན་ཁོ་ལུ་ཏེ་ཡུདཔ་ཅིག་ལས་ཏེ་མ་འགྲིག་པར་ཏེ་གཅིག་འདི་འཁོན་ཞུ་དགོ་མི་འདི་ཏེ་ང་བཅས་ར་དཔལ་འབྲུག་པ་རིན་པོ་ཆེ་བྱོན་མི་གི་སྐབས་ལུ་ཧེ་མ་ཁོང་ར་ཟ་ཆོས་ཆོས་རྗེ་དང་ཧོང་རལ་ཆོས་རྗེ་ཏེ་ཧོང་རལ་བླམ་ཟེར་ཞུཝ་ཨིན། མ་པ་ཏེ་མ་པ་ཆོས་རྗེ་ར་ཨིན་པས་ཏེ། དེ་ལས་ཧེ་མ་ཁོང་ར་ཁ་ནང་ཁ་ལས་སླབ་མས། ཏེ་འབུལ་བ་འདི་ག་ཡི་ཁྱོད་མཐོ་ཡི་ལོ་ང་དམའ་ཡི་ལོ་ཟེར་མེན་པ་ཅིན་ད་འདྲ་འདྲ་སྦེ་ཕུལ་ནི་སྦེ། ཏེ་ཧེ་མ་འབུལ་བ་ཕུལ་ནི་གི་ལོ་རྒྱུས་སླབ་པའི་སྒང་ཏེ་གླང་དང་དེ་ཚུ་ཕུལ་ནི་སྦེ་འདྲ་འདྲ་སྦེ་ད་ཨ་ནི་སྦེ་བཞེས་བཞགཔ་འོང་ནི་མས། ཏེ་ཧེ་ཧོང་རལ་བླམ་གིས་དེ་ལས་དཔལ་འབྲུག་པ་རིན་པོ་ཆེ་ལུ་ཏེ་འབུལ་བ་ཕུལ་བའི་སྐབས་ལུ་རོགས་ཧེ་མ་གི་ཁ་ཚིག་བཟུམ་སྦེ་ཏེ་གླང་འདི་ཚུ་ར་ཕུལ། ལོག་ཤུལ་ཤུལ་ཟ་ཆོས་ཆོས་རྗེ་འབད་བ་ལས་ཏེ་ཁོ་ཨ་ཙི་དྲག་སྦེ་ཏེ་རྟ་ཡི་གི་འབུལ་བ་འདི་ཚུ་ཕུལ་ད་པའི་གི་ལོ་རྒྱུས་མས་པ་སྨོ། ད་ཨ་ནི་ལས་བརྟེན་ཏེ་གིས་སྦེ་དེ་ལས་ཏེ་ཧེ་མ་གི་ཁ་ཚིག་བཟོ་མི་འདི་གུ་གནས་མ་བཏུབ་པའི་གི་ཏེ་ད་འཁོན། དེ་ལས་ཏེ་གཅིག་གཅིག་ལུ་ཏེ་ད་ཨ་ཙི་ཙི་ཏེ་ད་ང་བཅས་ར་དགྲ་མེད་པ་ཅིན་གཉེན་འཚོལ་གསུངས་མས་སྨོ། ཧེ་མ་གཉེན་སྦེ་འོང་མི་འདི་ལོག་ཤུལ་ཤུལ་ཏེ་སྟབས་བདེཝ་མ་བདེཝ་ཅིག་ཐོན་མི་འོང་ལས་ཏེ་ད་དགྲ་ཡི་གི་ནང་ལས་སྡུག་ཤོས་འདི་ར་གཉེན་འདི་ཨིན་ཟེར་མས་པ་ཏེ། ད་ཨ་ནི་སྦེ་འབད་འབད་ནི་འདི་གིས་ཏེ་མ་འགྲིགཔ་སྦོམ་སྦེ་ར་བྱུང་སྟེ་གིས་སྦེ་ཏེ་མཐའ་མཇུག་ལུ་ཏེ་ཁོང་ར་གཅིག་གཅིག་ཏེ་དམར་བསད་རྐྱབ་ནི་གུ་ལུ་ཕར་ལྷོད་པའི་གི་ལོ་རྒྱུས་ད་ཨ་ནི་སྦེ་འདུག་ལགས། ད་ཨ་ནི་སྦེ་འབད་འབད་ཏེ་ཨ་ནི་སྦེ་མ་འགྲིགཔ་ཅིག་སྦེ་སྡོད་པའི་བར་ན་ཁོ་ལུ་དེ་ལས་ཏེ་ག་ཅི་ལོ་ཏེ་དཔལ་འབྲུག་པ་རིན་པོ་ཆེ་གིས་ཏེ་མར་བྱོན། ཏེ་མ་པ་ཨ་ནི་ཟ་ཆོས་ཆོས་རྗེ་གི་བརྒྱུད་པ་ལས་རོགས་ང་བཅས་དཔལ་ལྡན་འབྲུག་པའི་གི་བསྟན་པ་ལུ་གནམ་མེད་ས་མེད་ཀྱི་ཕན་ཐོགས་ཆེ་དྲགས། རྗེ་མཁན་ཁྲི་རབས་བཞི་པ་དམ་ཆོས་པད་དཀར་ཟེར་མི་འདི་ཚུ་ཡང་ཏེ་ད་ཧེ་མ་ལས་ར་དཔལ་འབྲུག་པ་རིན་པོ་ཆེ་གིས་ཏེ་བཀའ་གནང་རྒྱུ་ནོར་ནང་བཙུགས་དགོ་པས། ཁྱོད་ཀྱིས་མ་འོངས་པ་ལུ་བསྟན་པ་ལུ་ཕན་ཐོགས་འོང་ཟེར་ད་ཨ་ནི་སྦེ་མཛད་དེ་འདུག་པ་ལགས། ད་ཨ་ནི་སྦེ་འབད་འབད་འབད་ཏེ་ད་དཔལ་འབྲུག་པ་རིན་པོ་ཆེ་ཟ་ཆོས་ཆོས་རྗེ་ལུ་ཏེ་ད་ཁྱོད་ཀྱིས་ད་ང་བཅས་ཀྱི་ང་ནཱ་ལྷོ་ལུངམ་འདི་ནང་ལུ་ལྷོད་པའི་གི་ཉིནམ་ལས་ཏེ་ཕྱག་ཕྱི་ལེགས་ཤོམ་སྦེ་ཞུ་ཡི་ཟེར། ད་གནམ་མེད་ས་མེད་ཀྱི་ཏེ་ང་ལུ་ད་བྱས་པ་སྦོམ་ཤོས་དྲིན་ཆེ་ཤོས་ཅིག་ཨིན་ཟེར། དེ་འབད་ནི་འདི་གིས་ཏེ་ད་ནཱ་ལས་ཕར་ཏེ་ད་ཁྱོད་ཀྱི་དམིགས་ཡུལ་དང་བཅས་པ་ལུ་ང་བཅས་ཀྱིས་ད་དཔལ་འབྲུག་པའི་གི་གཞུང་གི་ཁ་ཐུག་ལས་མཐོང་བཟོས་དང་གུས་བཀུར་འདི་ཚུ་ཡོད་པའི་གི་ད་བཀའ་ཤོག་འདི་ཚུ་གནང་མི་འདི་ཚུ་ཡང་ད་རེས་ནངས་པ་ཏེ་ད་ཡི་གུ་འདི་དབུ་མེད་ནང་ཨིན་པས། ཏེ་མར་ང་བཅས་ཀྱི་རྒྱལ་ཡོངས་དཔེ་མཛོད་ཆེན་མོ་ནང་ལུ་མཇལ་ནི་ཡོད་མཇལ་ནི་ཡོད་ཟེར་མས་པ་ལགས། ཏེ་མ་པ་དེ་ནང་གི་ཏེ་ད་ཡིག་དོན་འདི་ག་དེ་སྦེ་ཨིན་མོ་ཟེར་བ་ཅིན་ཏེ་ད་དཔལ་འབྲུག་པ་རིན་པོ་ཆེ་གིས་ཟ་ཆོས་ཆོས་རྗེ་ལུ་གནང་མི་གི་བཀའ་ཤོག་འདི་རང་རེ་དཔལ་ལྡན་འབྲུག་པའི་འཕྲིན་ལས་ཀྱི་བྱེད་པོ་རྣམས་ཀྱི་ངེས་འབྱུང་ཟེརཝ་ད་ལུ་ད་ང་བཅས་ཀྱི་དཔལ་ལྡན་འབྲུག་པའི་གི་འཕྲིན་ལས་དཔལ་ལྡན་འབྲུག་པའི་གི་རྗེས་འཇུག་འདི་ཚུ་གིས་ད་ཁྱེད་ཀྱི་སེམས་ཁར་ངེས་དགོ། ངའི་ཟ་ཆོས་ཆོས་རྗེ་དབོན་གྱི་རིམ་པ་བཅས་པ་རྣམས་ཟེར་ད་རེས་ང་བཅས་ཀྱི་ཏེ་ཟ་ཆོས་ཆོས་རྗེ་མི་རབས་ཏེ་ནཱ་ལས་ཕར་ཕ་ལས་བུ་བུ་ལས་ཚ་ཏེ་དེ་ཚུ་ཆ་མཉམ་ར་གཞན་མ་ལྟར་འདོད་པས་འགྲུབ་པའི་གི་རིགས་རྒྱུད་ཉག་ཉོག་ཙམ་མེན་ཟེར། ཁོང་གི་རིགས་འདི་ཏེ་རིགས་ག་ཏེ་མེད་མི་གི་ཨིན་ཟེར་ཏེ་ཧབ་ཐོབ་རྐྱབ་སྟེ་གི་འབད་འབདཝ་གི་རིགས་མེན་ཟེར། ཧེ་མ་ཁ་ཁོང་གི་རིགས་ཀྱི་ལོ་རྒྱུས་བཤད་དགོ་པ་ཅིན་ཏེ་ཇོ་བོ་རྗེ་ཏེ་བོད་ལུ་གདན་འདྲེན་ཞུ་བའི་སྐབས་ཀྱི་ཏེ་ལོ་ཙཱ་བ་རྒྱ་ཚུལ་ཁྲིམས་ཟེར་ཨིན་མས། ད་ཨ་ནི་གིས་སྦེ་ཏེ་དགེ་ཚུལ་ཁྲིམས་དགེ་བའི་དབོན་པོ་གངས་ཅན་དུ་བསྟན་པ་ཕྱི་དར་ལུ་ཏེ་བཀའ་དྲིན་ཆེ་ཤོས། དེ་བཟུམ་སྦེ་ལོ་ཙཱ་བ་ད་ཚུལ་ཁྲིམས། དེ་བཟུམ་སྦེ་ཏེ་ང་བཅས་ར་དེའི་ཤུལ་ལུ་ཏེ་ཆོས་རྗེ་རྒོད་ཚང་པའི་གི་ཞལ་སློབ་སྟོད་འབྲུག་བསྟན་པའི་གི་སྦྱིན་བདག་ཏེ་གྲུབ་ཐོབ་སྤྱིལ་དཀར་བ་ཟེར། ད་ཁོང་ཕར་ར་ཤི་ཆོས་རྗེ་འདི་གྲུབ་ཐོབ་སྤྱིལ་དཀར་བ་གི་དེ་ལས་བརྒྱུད་པ་ཨིན་མས། སྤྱིལ་དཀར་བ་ཐ་མ་མཚུངས་མེད་རྒྱལ་དབང་ཆོས་རྗེ་གི་དབོན་མོ་དང་གཅིག་ཁར་ལོག་ཤུལ་ཤུལ་ང་བཅས་ཀྱི་དཔལ་ལྡན་འབྲུག་པའི་གི་ཏེ་གདུང་དང་གཅིག་ཁར་ཡང་ཏེ་ཁོང་གཉེན་རྐྱབ་སྟེ་གི་སྦེ་ཏེ་གྲུབ་ཐོབ་སྤྱིལ་དཀར་བ་གི་བརྒྱུད་པ་ལས་འབད་ཞིནམ་ལས་ཏེ་མཚུངས་མེད་རྒྱལ་དབང་ཆོས་རྗེ་རྒྱལ་དབང་རྗེ་གི་སྐབས་ལུ་ཏེ་གཉེན་སྡེབ་ཏུ་སོང་སྟེ་ད་ཁོང་ང་བཅས་ཀྱི་འབྲུག་པའི་གི་མི་རིགས་ངོ་མ་ཨིན་ཟེར། ཏེ་ད་ལྟོ་གི་དབང་དུ་བཏང་བ་ཅིན་ཏེ་ར་ཤི་ཆོས་རྗེ་རྡོ་རྗེ་རྒྱལ་པོ་དང་ཏེ་ཁོང་སྨྱོན་པ་གཉིས་ཏེ་ཁོང་སྤུན་ཆ་གཉིས་ཡོད་དོ་མས། སྨྱོན་པ་གཉིས་འདི་གིས་ཏེ་ང་ནཱ་ལྷོ་རྒྱུད་འདི་ནང་ལུ་ལྷོད་དེ་གི་སྦེ་ཏེ་དཔལ་ལྡན་འབྲུག་པའི་གི་བསྟན་པའི་གི་གཞི་མ་བཙུགས་པའི་གི་སྐབས་ལུ་ཁ་ཞེ་གཉིས་སུ་མེད་པ། ལུས་དང་སྲོག་ལུ་ཡང་མ་ཕངས་པ། ཏེ་ཕྱི་གི་དགྲ་འདུལ་དགོ་རུང་ནང་གི་གཉེན་སྐྱོང་དགོ་རུང་ནོར་ལོངས་སྤྱོད་ཀྱི་ཐད་ལས་འབད་ས་ཅིག་རུང་ག་ཅི་གི་ཐད་ལས་འབད་ས་ཅིག་རུང་རོགས་རམ་ཐབས་ཤེས་རྟེན་འབྲེལ་སྣ་ཚོགས་པའི་སྒོ་ལས་ཏེ་ང་ལུ་གནམ་མེད་ས་མེད་ཀྱི་བཀའ་དྲིན་ཆེ་དྲགས་ཨིན་ཟེར། དེས་ན་རྒྱུ་མཚན་དེ་ལུ་བརྟེན་ཏེ་གི་སྦེ་ཏེ་ད་གྲུབ་ཐོབ་སྤྱིལ་དཀར་བ་གི་བརྒྱུད་པ། དེ་ལས་རྒོད་དཔལ་ལྡན་འབྲུག་པ་ན་རིམ་གྱི་ཐུགས་སྲས་ཨིན་ཟེར། ཁོང་སྤྱིར་གྱི་གྲུབ་ཐོབ་སྤྱིལ་དཀར་བ་གི་བརྒྱུད་པ། ཏེ་མཚུངས་མེད་རྒྱལ་དབང་ཆོས་རྗེ་ལས་འགོ་བཙུགས་ཏེ་ང་བཅས་ར་འབྲུག་པ་བཀའ་བརྒྱུད་དང་གཅིག་ཁར་ནང་མཚམས་ལུ་གཉེན་སྦེ་ཡར་སོང་སྟེ་གི་ཏེ་ང་བཅས་ཀྱི་དཔལ་ལྡན་འབྲུག་པའི་གི་ཐུགས་སྲས་ངོ་མ་ཨིན་ཟེར། སྙིང་གི་ནོར་བུ་ཨིན་ཟེར། དེ་གི་ནང་དེ་ཉིད་ལས་ཏེ་ང་ནཱ་ལྷོ་ལུངམ་འདི་ནང་ལུ་ཏེ་ཆོས་སྲིད་ཀྱི་བསྟན་པ་བཙུགས་པའི་གི་སྐབས་ལུ་ང་ལུ་བསམ་སྙིང་ཐག་པ་ལས་ར་ཁ་ཞེ་གཉིས་སུ་མེད་པ་སྦེ་ཏེ་ཕྱག་མཆོད་ཞབས་ཏོག་ཞུ་མི་གི་ཏེ་ད་རྗེས་འཇུག་ར་ཤི་ཆོས་རྗེ་འདི་ཚུ་ཨིན་ཟེར། ཨ་ནི་སྦེ་ཨིནམ་ལས་བརྟེན་ཏེ་གི་སྦེ་ནཱ་ལས་ཕར་ཏེ་ར་ཤི་ཆོས་ཀྱི་ཕ་ལས་བུ་བུ་ལས་ཚ་རིམ་པ་དང་བཅས་པ་ལུ་རྫོང་གཞིས་ལ་སོགས་པ་ད་ང་བཅས་དཔལ་ལྡན་འབྲུག་པའི་རྒྱལ་ཁབ་ནང་ལུ་ག་ཏེ་ར་འགྱོ་སྟེ་འབད་ས་ཅིག་རུང་དེ་ནང་ལུ་ཡོད་མི་གི་རྫོང་དཔོན་གཉེར་པ་གཉེར་ཆེན་དེ་ཚུ་གི་ཁ་ཐུག་ལས་གཞན་དང་མི་མཉམ་པའི་གི་ར་ཤི་ཆོས་རྗེ་ཨིན་ཟེར་སླབ་པ་ཅིན་གཞན་དང་མི་མཉམ་པའི་གི་ཁོང་ལུ་མཐོང་བཀུར། ཁོང་ག་སྡོད་ས་ལུ་ཏེ་ད་ཞག་ཉལ་སའི་གི་གདན་གནས་ཆ་དགོ་གདན་གནས་ཆ། བཞེས་སྒོ་ཟ་ནི་གི་སྐྱེམས་ཆང་ལ་སོགས་པ་དེ་ཚུ་ཕར་ཚུར་འགྱོ་ནི་གི་དེ་ལས་ཏེ་དོབ་ད་དང་ཕུ་བ་དོབ་ཟེར་བཏང་ནི་འདུག་པ་སྨོ། ཨ་ནི་འདི་ཚུ་ཆ་མཉམ་ར་ཏེ་ཁྱེད་ཀྱིས་བཏང་དགོ་ཟེར། ལྷག་པར་དུ་ཁོང་རང་གིས་བསྡོམས་པའི་གྲྭ་རིགས་རྣམས་ལ་ཟེར། ཏེ་ད་དེའི་ནང་དེ་ཉིད་ལས་ཁོང་རང་གི་མངའ་འོག་ཏུ་ཡོད་པའི་ར་ཆེན་ཆོས་རྗེ་གི་ཏེ་སྦྱིན་བདག་གྲྭ་རིགས་འདི་ཚུ་ལུ་ཤི་གསོན་གྱི་ཁྲེལ་བོ་སོགས་ལ་སྙད་བཏགས་ཟེར། ཏེ་ར་ཆེན་ཆོས་རྗེ་གི་སྦྱིན་བདག་ཨིན། ར་ཆེན་ཆོས་རྗེ་གི་གྲྭ་བུ་སློབ་ཨིན་ཟེར་བ་ཅིན་ཏེ་ཁྲེལ་དང་འུ་ལག་ཟེར་མི་འདི་མ་པ་ལས་ར་མི་ཕོག་ཟེར། བཀལ་མི་ཆོག་ཟེར། དེ་ཡང་ཏེ་ད་ང་གིས་ཡེ་ཤེས་མགོན་པོ་དཔང་དུ་བཅོལ་ཏེ་གི་སྦེ་ཏེ་ད་དཔལ་འབྲུག་པ་མཐུ་ཆེན་བདུད་འཇོམས་རྡོ་རྗེ་གིས་བཏང་བཏང་མི་བཀའ་ཤོག་ཨིན་ཟེར། དེ་ནང་ལུ་ཏེ་ཕྱག་ཐམ་ང་16་མ་འདི་ཚུ་རྐྱབ་སྟེ་ར་འདུག་པ་དེ་ལགས། ད་ཨ་ནི་སྦེ་ཏེ་ད་བཀའ་ཤོག་འདི་ཚུ་ཨ་ནི་སྦེ་གནང་། ར་ཆེན་ཆོས་རྗེ་རྡོ་རྗེ་རྒྱལ་པོ་ལུ་སྨོ། ད་ཏེ་སྨྱོན་པ་ཟེར་ཁོང་སྤུན་ཆ་གཉིས་ལུ། ད་ཨ་ནི་ལས་བརྟེན་ཏེ་ཏེ་དེ་གི་ཤུལ་ལས་ཏེ་ད་ཝའི་རོགས་ར་ཆེན་ཆོས་རྗེ་ལུ་ཏེ་ཝའི་རོགས་ཏེ་ད་དཔལ་འབྲུག་པ་གིས་བཀའ་ཤོག་ཨ་ནི་སྦེ་གནང་ནུག་ཟེར་གྱི་ལོ་རྒྱུས་ཐོན་མི་ག་ལས་དེ་ལས་ཏེ་བླ་མ་ཧོངས་རེབ་འདི་ཚུ་གིས་ཏེ་དེ་ལུ་བརྟེན་ཏེ་གི་སྦེ་ཏེ་ད་ཡར་ཧོངས་རེབ་རྫོང་གི་ས་ཆ་འདི་ཚུ་ཡང་ཨ་ནི་སྦེ་ཕུལ་ཕུལཝ་ཨིན་ཟེར་མས། མ་གཅིག་ལས་འབད་བ་ཅིན་ཕུལ་ཏེ་གི་སྦེ་ཏེ་ཧོངས་རེབ་ཀྱི་བླམ་གིས་ཡང་ཞབས་དྲུང་རིན་པོ་ཆེ་ལས་བཀའ་ཤོག་འདི་ཚུ་ཏེ་ཐོབ་སྟེ་འབད་ཡི་གི་ལོ་རྒྱུས་མས། ད་ཨ་ནི་སྦེ་འབདཝ་ད་ལུ་ཏེ་ཁོང་ཆོས་རྗེ་གཉིས་ཆ་ར་ཏེ་ཞབས་དྲུང་རིན་པོ་ཆེ་གི་ཕྱག་ཞུ་ཞབས་ཏོག་ཞུ་ནི་ལུ་ཏེ་གཉིས་ཆ་ར་གི་ཁ་ཐུག་ལས་རོགས་ཁ་ཞེ་གཉིས་སུ་མེད་པར་སྦེ་ཅོག་ར་འཐདཔ་སྦེ་ཏེ་འབད་ནི་འདི་གིས་ཏེ་ད་དཔལ་འབྲུག་པ་རིན་པོ་ཆེ་གི་ཁ་ཐུག་ལས་ཏེ་ཁོང་ཏེ་ཧོངས་རེབ་ཀྱི་ཆོས་རྗེ་དང་ར་ཆེན་ཆོས་རྗེ་རྣམ་པ་གཉིས་འདི་ལུ་ཏེ་དབྱེ་བ་མེད་པར་སྦེ་ཏེ་ང་བཅས་ར་སྤྱན་གཡས་གཡོན་གཉིས་བཟུམ་སྦེ་ཏེ་ཐུགས་ཀྱི་བརྩེ་བ་གཟིགས་ཏེ་གི་སྦེ་གཉིས་ཆ་ར་ཏེ་ཅོག་ར་འཐདཔ་སྦེ་ཏེ་ད་ཨ་ནི་སྦེ་འབད་ཡི་གི་ལོ་རྒྱུས་མས། ཏེ་ཨ་ནི་སྦེ་ཏེ་ཁོང་ར་སྤ་རོ་ལུང་པའི་གི་སྦྱིན་བདག་ཏེ་ད་ཁོང་ར་གཉིས་ཀྱིས་ཏེ་སྦྱིན་བདག་ཐོན། ཏེ་སྦྱིན་བདག་ཐོན་ཏེ་གི་སྦེ་ཨ་ནི་གི་སྐབས་ལུ་ཏེ་སྤ་རོ་ལུང་པའི་སྦྱིན་བདག་འདི་ཚུ་ལུ་ཏེ་ང་བཅས་ར་དཔལ་འཁོར་ལོ་བདེ་མཆོག་གི་དབང་ཆེན་དེ་བཟུམ་སྦེ་རྡོ་རྗེ་རྣམ་འཇོམས་རྣམ་པར་འཇོམས་པའི་གི་ད་དབང་གནང་བྱབས་ཁྲུས་འདི་ཚུ་གནང་། ཨ་ནཱ་ལས་ཏེ་ཁོང་གཉིས་ཀྱིས་འཁོན་ཆུ་སྦྱངས། ད་ཁྱེད་གཉིས་ད་ཁྱེད་ར་མི་རིགས་ལས་འབད་ས་ཅིག་རུང་ཏེ་རིགས་ལས་འབད་ས་ཅིག་རུང་གཅིག་རྟོགས་ལྡན་ཕ་ཇོ་གི་རིགས་གཙང་མ། གཅིག་གྲུབ་ཐོབ་སྤྱིལ་དཀར་བ་དང་དཔལ་ལྡན་འབྲུག་པའི་གི་གདུང་བླ་སི་སུ། དེ་ལས་གཉེན་ལས་འབད་ས་ཅིག་རུང་གཉེན་ཚང་ཨིན་པས་ཟེར། ད་ཨ་ནི་སྦེ་འབདཝ་ད་ལུ་ད་ཁྱེད་གཉིས་ནཱ་ལས་ཕར་ད་ཆོས་རྗེ་རྣམ་པ་གཉིས་འདི་ཏེ་ད་ནཱ་ལས་ཕར་གཅིག་གིས་གཅིག་ལུ་འཁོན་མ་བཞག་པར་ཞིནམ་ད་ཟེར། ད་ཨ་ནི་རྡོ་རྗེ་རྣམ་འཇོམས་ཀྱི་བྱབས་ཁྲུས་ཀྱི་སྒོ་ལས་སྦེ་དེ་ལས་ཁོང་གཉིས་ལུ་མནའ་ཆུ་འཐུང་ཆུ་འབད་སྦེ་ད་ཨ་ནི་སྦེ་བར་ན་ལུ་ཏེ་འདུམ་མཛད་པའི་གི་ལོ་རྒྱུས་ཨིན་པས་ལགས། ད་ཨ་ནཱ་ལས་མར་སྦེ་ཏེ་ད་རིམ་པ་བཞིན་དུ་སྦེ་ཏེ་སྤ་རོ་གི་གནས་འདི་ཚུ་ཏེ་རིམ་པ་བཞིན་དུ་སྦེ་ཏེ་གཡུས་འདི་ཚུ་ཞབས་ཀྱིས་བཅགས། དེ་ནང་ལུ་ཡོད་མི་མི་འདི་ཚུ་ལུ་ཞལ་བཞེས་གསུང་ཐོས་ཀྱི་སྐལ་བ། ལྷག་པར་དུ་ཏེ་སྤ་རོ་རྫོང་བྲག་ཁ་ཟེར་ཏེ་དུས་རབས་14་པའི་ནང་ལུ་གྲུབ་ཐོབ་མགོན་པོ་རྡོ་རྗེ་གི་ཏེ་གདན་ས་བཅགས་བཅགས་ཀྱི་གདན་ས་ཁྱད་པར་ཅན་ཨིན་པས་སྨོ། ད་ཨ་ནི་འབདཝ་ད་ལུ་ཏེ་སྤ་རོ་རྫོང་བྲག་ཁ་བྱོན། མཆོད་རྟེན་དཀར་མོ་རྒྱུད་བཞི་ཟེར། ཏེ་སྤ་རོ་རྫོང་བྲག་ཁ་ལས་ཏེ་ང་བཅས་ར་ག་ཅི་ལོ་གྲུབ་ཐོབ་མགོན་པོ་རྡོ་རྗེ་གི་ཏེ་ལ་ལུ་ཅིག་གིས་འབད་བ་ཅིན་སངས་རྒྱས་འོད་སྲུང་གི་རིང་བསྲེལ་ཏེ་ཨ་ནི་བྱ་ངང་པའི་གི་སྒོང་རྡོག་བཟུམ་སྦེ་ གསུམ་བཞེས་བཞེསཔ་ཟེར་ལ་ལུ་འབད་བ་ཅིན་གཉིས་ཟེར། ཏེ་ག་དེ་སྦེ་ཨིན་རུང་ཏེ་གྲུབ་ཐོབ་མགོན་པོ་རྡོ་རྗེ་མར་བྱོན། ཏེ་མར་ལས་ཏེ་རྫོང་བྲག་ཁ་གི་གནས་ནང་ལས་ད་ཨ་ནི་སངས་རྒྱས་འོད་སྲུང་གི་རིང་བསྲེལ་འདི་ཚུ་ཏེ་གཏེར་ལས་བཞེས། ཏེ་ཁོ་རའི་གི་ཨ་ནི་ཕད་ཅུང་ནང་བཙུགས་འབག་སྦེ་ཏེ་མར་བོང་འདི་ལུ་ལྷོདཔ་ད་ལུ་ཏེ་ཕད་ཅུང་ནང་ལུ་ད་ཨ་ནི་སྦེ་སྤར་ཏེ་ཏེ་མི་འདི་ཚུ་གིས་ཝའི་ག་ཅི་ཨིན་ན་ཏེ་གྲུབ་ཐོབ་པའི་གི་ཕད་ཅུང་ནང་ལུ་སྤར་ནི་ཅིག་འདུག་ཟེརཝ་ད་ལུ་ཏེ་ང་ཡང་རྫོང་བྲག་ཁ་ལས་གཏེར་ལས་བཞེས་བཞེས་པའི་གི་ཨ་ནི་ཨིན་ཟེརཝ་ད་ལུ་ཁ་ཕྱེཝ་ད་ལུ་ཏེ་གཉིས་འདི་འཕུར་ཡར་སོང་མི་ཟེར་མས། ལ་ལུ་ཅིག་འབད་བ་ཅིན་གཅིག་ཨིན་ཟེར་མས། ཏེ་གཅིག་འདི་ཚང་ཁ་ཐོན། དེ་ལས་ཏེ་ཨ་ནི་ཕད་ཅུང་འདི་ཁ་བསྡམས་ཏེ་ཏེ་འཕུར་མ་ཚུགས་པར་ད་ཨ་ནི་སྦེ་སྡོདཔ་ད་ལུ་ཏེ་བོང་འདི་གི་མི་འདི་ཚུ་གིས་ཏེ་འདི་ང་བཅས་ཀྱི་ས་ཁ་ལས་བཏོན་བཏོན་མི་གཏེར་ཨིན་པས། ང་བཅས་ར་ལུ་འབག་ཟེར། ད་ཨ་ནི་སྦེ་སླབ་ནི་འདི་གིས་གཡུས་ཀྱི་མི་ལུ་འབག་སྟེ་ཟེར། ད་ཨ་ནཱ་ལས་སྦེ་ད་རུང་གྲུབ་ཐོབ་རིན་པོ་ཆེ་ལུ་ཏེ་ནི་ནཱ་ལུ་ཏེ་ད་ཁོང་ར་མར་བོང་འདི་དང་ཡར་དགའ་དྲག་ནང་གི་སྦྱིན་བདག་འདི་ཚུ་ཏེ་དགའ་དྲག་ནང་ཟེར་སླབ་དགོ་མི་འདི་གྲུབ་ཐོབ་རིན་པོ་ཆེ་འུ་ཆུ་ལས་སྦེ་དེ་ལས་ཏེ་ད་འུ་ཆུ་ཟེར་མི་འདི་གྲུབ་ཐོབ་མགོན་པོ་རྡོ་རྗེ་གི་སྐབས་ལུ་ཨིན་མས་པ་སྨོ་ཤིག། ཝམ་གཅིག་གི་ཆུ་བརྒལ་ཞིནམ་ལས་ཡར་རྫོང་བྲག་ཁ་གི་ལམ་འདི་ད་ཨ་ནཱ་ལས་ཡར་སྦེ་བཏོན་ཏེ་གི་སྦེ་འུ་ཆུ་གི་ཁ་ཐུག་ལུ་སྦེ་བཏོན་སྡོདཔ་ད་ལུ་ཏེ་འུ་ཆུ་ཟེར་ཏེ་ད་ཝ་ཆུ་ཟེར་སླབ་མས་པ། ཨ་ནཱ་ཕར་གྱི་ཆུ་འདི་ཏེ་ཨམ་འདི་གིས་བརྒལ་ཏེ་རྫོང་བྲག་ཁ་གི་ལམ་བཏོན་བཏོན་འབད་ནི་འདི་གིས་ཝ་ཆུ་ཟེར། ད་ཨ་ནཱ་ལས་སྦེ་ཏེ་ཕར་དགའ་དྲག་ནང་ཟེར་མི་ནང་ལྷོདཔ་ད་ལུ་ཧེ་མ་ཨམ་གཅིག་གི་བུ་བློན་པོ་ཅིག་ཏེ་ཡོད་པས་ཟེར་མས། ཁ་མ་པ་ལས་སླབ་ནི་མེད་མི་ཅིག། ད་ཨ་ནི་དེ་ལས་ལ་ལུ་ཅིག་གིས་འབད་བ་ཅིན་མིག་ཏོ་ཞརཝ་ཨིན་ཟེར་སླབ་མས། ཏེ་ལ་ལུ་ཅིག་གིས་བློན་པོ་ཅིག་ཨིན་ཟེར་སླབ་མས། ག་དེ་སྦེ་ཨིན་རུང་མིག་ཏོ་ཞརཝ་ཅིག་ཨ་ལུ་མིག་ཏོ་ཞརཝ་ཅིག། ཏེ་ལ་ལུ་ཅིག་གིས་འབད་བ་ཅིན་ཨ་ནི་ཨ་ལུ་ཁ་སླབ་ནི་མེད་མི་ཅིག་ཏེ་གྲུབ་ཐོབ་མཇལཝ་ཅིག་ཏེ་ཁ་ཐོན་ང་བཅས་ཀྱི་བླམ་བྱོན་དོ་ཟེར། ཏེ་འབདཝ་ད་ལུ་དེ་ལས་ཨམ་འདི་གནམ་མེད་ས་མེད་ཀྱི་དགའ་ར་འདི་བ་ད་རིས་འབདན་ཏེ་བླམ་བྱོན་ནི་གི་འདི་གི་བྱིན་རླབས་ཀྱི་ཏེ་ཨིན་གྱི་ཨ་ལུ་འདི་ཁ་ཐོན་སོ་ཡི་ཟེར། ད་ཨ་ནི་སྦེ་སླབ་དགའ་དྲགས་ནི་འདི་གིས་ཏེ་གཡུས་ཀྱི་མིང་དགའ་དྲགས་ནང་ཟེར་བཏགས་བཏགསཔ་ཨིན་ཟེར་སྨོ། ཏེ་ག་དེ་སྦེ་ར་ཨིན་རུང་ཨ་ནི་ཏེ་གྲུབ་ཐོབ་མགོན་པོ་རྡོ་རྗེ་གིས་ཏེ་ད་སངས་རྒྱས་འོད་སྲུང་གི་རིང་བསྲེལ་ཏེ་ད་བྱ་ཡི་སྒོ་ང་ཙམ་ཏེ་བྱ་ངང་པའི་གི་སྒོ་ང་ཙམ་སྦེ་ཡོད་པས་ཟེར་མས་སྦོམ་སྦེ། ད་ཨ་ནི་འཕུར་མ་བྱོན་མི་གི་ཅིག་འདི་ཏེ་ཡར་ད་རུང་ཡར་རྫོང་བྲག་ཁ་ལུ་ལོག་བྱོན། ཏེ་མར་གྱི་སྦྱིན་བདག་འདི་ཚུ་གིས་ད་བླ་མའི་ནང་ལུ་བཞུགས་གནང་ཟེར། ད་སྦྱིན་བདག་ང་བཅས་ཀྱིས་འབད་འོང་ཟེར། ཏེ་བོང་འདི་དང་དགའ་དྲགས་ནང་གི་སྦྱིན་བདག་ཏེ་འུ་ཆུ་གི་སྦྱིན་བདག་འདི་ཚུ་གིས་སྦེ་ཏེ་ཡར་ལུ་གདན་ས་བཅགས། ཏེ་དེ་ནང་ལུ་མཆོད་རྟེན་དཀར་མོ་རྒྱུད་བཞི་ཟེར། ད་ཨ་ནི་མཆོད་རྟེན་བཞེངས། ད་ཨ་ནཱ་གི་ཏེ་ད་ང་བཅས་ར་རྟེན་གྱི་ནང་སྒོ་ནང་གི་ཡེ་ཤེས་སེམས་དཔའ་སྦེ་དེ་ལས་ཨ་ནི་ག་ཅི་ལོ་སངས་རྒྱས་འོད་སྲུང་གི་རིང་བསྲེལ་འདི་བཙུགསཔ་ད་ལུ་ད་ཨ་ནི་དུས་ཚོད་དུས་ཚོད་ལུ་སྤར་ནི་ཡོད་པས་ཟེར་མས་པ། ཨ་ནི་ད་ཨ་ནི་འབད་ནི་འདི་གིས་མཆོད་རྟེན་དཀར་མོ་རྒྱུད་བཞི་ཟེར་དེ་སྦེ་ཨིན་པས། དེ་ལས་ཏེ་དཔལ་འབྲུག་པ་རིན་པོ་ཆེ་གི་རྣམ་ཐར་རྒྱས་པའི་ནང་དུ་ཏེ་མཆོད་རྟེན་འདི་སྤར་ནི་ཡོད་ཟེར་སླབ་མས། སྤར་ས་འདི་མ་མཐོང་། ཏེ་སྤར་དགོཔ་ཅིག་མིན་ནུག། ཆོས་སྐུ་གི་རྟེན་ཨིན་མས། སྤར་བ་ཅིན་ལེགས་ཤོམ་མེན་མས་ཟེར་ཡི་གི་ཏེ་ལོ་རྒྱུས་དཔལ་འབྲུག་པ་རིན་པོ་ཆེ་གིས་གསུངས་ཏེ་འདུག་ལགས། ད་ཨ་ནི་སྦེ་འབད་འབད་ཏེ་སངས་རྒྱས་འོད་སྲུང་གི་རིང་བསྲེལ་ཡོད་ས་ལུ་ཏེ་མར་རྫོང་བྲག་ཁ་ལུ་བྱོན། མཆོད་རྟེན་དཀར་མོ་རྒྱུད་བཞི་འདི་ཚུ་ལུ་གནས་གཟིགས་གནང་། ཏེ་ནཱ་ལས་མར་སྦེ་རིམ་པ་བཞིན་དུ་སྦེ་ཏེ་སྤ་རོ་གི་གཡུས་ཀྱི་ཕྱོགས་ཏེ་ད་ནཱ་ཤར་པ་ལས་མར་སྦེ་འགོ་བཙུགས། གཡུས་ཚུ་ནང་མར་རྡོ་ཁ་ཁ་ནཱ་ལས་ཕར་རིམ་པ་བཞིན་དུ་ག་ཡང་ཞབས་ཀྱིས་བཅགས་དགོ་པ་ཏེ། ཏེ་དགོན་སྡེ་གཞན་ཚུ་ནང་ལུ་ཏེ་གནས་གཟིགས་ལུ་བྱོན། ཏེ་ད་འགྲོ་བ་སེམས་ཅན་ཐམས་ཅད་ཀྱི་སྐྱེ་འགྲོ་འདི་ཚུ་གི་རྒྱུད་ཆ་མཉམ་ར་ཞལ་མཇལ་གསུང་ཐོས་ཆ་མཉམ་ར་དད་པའི་གི་གནས་ལུ་བཀོད། ཏེ་ཆ་མཉམ་ར་ད་ང་བཅས་ར་དཔལ་འབྲུག་པ་རིན་པོ་ཆེ་ཟེར་མི་འདི་ཏེ་འཕགས་པ་སྤྱན་རས་གཟིགས་དང་ཨོ་རྒྱན་གུ་རུ་རིན་པོ་ཆེ་དང་གཉིས་སུ་མེད་པ་ཨིན་མས། ཁོང་གི་ཞལ་མཇལ་བ་ཙམ་ཅིག་གིས་ཀྱང་ཏེ་ང་བཅས་ར་རྒྱུད་ལུ་ཐར་པའི་ས་བོན་བཞག་ནི། ཕྱི་མ་ངན་སོང་གི་སྡུག་བསྔལ་མྱོང་མ་ནུས་མྱོང་མ་དགོ་པའི་གི་ཏེ་ལས་དང་སྐལ་བ་ལེ་ཤ་ཅིག་འདུག་པ་སྨོ། ཨ་ནི་འབད་ནི་འདི་གིས་དེ་ལས་སྦེ་ཏེ་ཧེ་མ་ཡར་སྤ་རོ་དཔོན་སློབ་རིག་འཛིན་སྙིང་པོ་དང་གཅིག་ཁར་སྦེ་ཏེ་སྤ་རོ་རྫོང་ནང་ལུ་སྦེ་སྒྲུབ་སྒྲུབ་པའི་གི་ཏེ་དགོངས་འདུས་ཀྱི་ཏེ་ད་དམ་རྫས་དགོངས་འདུས་རིལ་བུ་འདི་ཚུ་ཡང་ཆ་མཉམ་ར་ཏེ་ལོག་ཤུལ་ཤུལ་མ་འོངས་པ་གི་ཏེ་ང་བཅས་ཀྱི་ལྷོ་ལྗོངས་ཀྱི་སྐྱེ་བོ་འདི་ཚུ་གི་དོན་དག་ལུ་ཡར་འབྲས་ལ་གི་ཏེ་ད་རྩ་བ་ལུ་ལྷོདཔ་ད་ལུ་ད་ཨ་ནི་གོང་དཀར་བྲག་ཟེར་མི་ནང་ལུ་ད་ཨ་ནཱ་ལུ་གནས་བདག་གཞི་བདག་འདི་ཚུ་ལུ་བཅོལ། གཏེར་ལུ་སྦ་བཞག་པའི་གི་ལོ་རྒྱུས་ཨིན་པས་ལགས། ལོ་གཏེར་ནི་འདི་ག་གིས་བཏོན་ཡོད་ག་མ་ཤེས། ཏེ་འབྲས་ལ་གི་ཉི་ཟླ་གོང་དཀར་གྱི་བྲག་ལུ་ཏེ་གཏེར་ལུ་སྦ་བཞག། ཏེ་སྤ་རོ་གི་ཕྱོགས་ཀྱི་འགྲོ་དོན་འདི་ཚུ་ཆ་མཉམ་ར་ཏེ་རིམ་པ་བཞིན་དུ་སྦེ་མཛད་ཚར། ཧེ་མ་ལས་ཏེ་བླ་མ་གནས་རྙིང་པ་དང་ཏེ་ད་ཨ་ནི་གཙོ་བོ་འདི་བླ་མ་གནས་རྙིང་པ་གི་སྦྱིན་བདག་འདི་ཚུ་ཏེ་ཆ་མཉམ་ར་དབང་དུ་བསྡུ། ཏེ་ཕར་ལས་ཚུར་སྦེ་ཏེ་རིམ་པ་བཞིན་དུ་སྦེ་ཏེ་འགྲོ་དོན་རྒྱ་ཆེན་པོ་མཛད་སྦེ་སྦེ་ཏེ་ད་དཔོན་སློབ་རིག་འཛིན་སྙིང་པོ་དང་གཅིག་ཁར་སྦེ་ལོག་སྟེ་ར་ཏེ་སྤུངས་ཐང་བདེ་བ་ཆེན་པོའི་གི་ཕོ་བྲང་ནང་ལུ་ཏེ་ཕར་ལུ་ཏེ་ད་ཕྱག་ཕེབས་པའི་གི་ལོ་རྒྱུས་མས། ཕར་བྱོན། ད་ཨ་ནི་གི་སྐབས་ལུ་ཏེ་ད་རུང་ཏེ་ད་ཧེ་མ་གི་ད་སྡེ་སྲིད་གཙང་པའི་གི་སྐབས་ལུ་དམག་འདི་ཏེ་ཆ་མཉམ་ཏེ་རྔ་སྒྲ་གཙང་པ་ཏེ་ཆ་མཉམ་ར་རྫོགས་ཅི། ཏེ་ད་དྲག་ཏེ་དགེ་ཚོགས་ཀྱི་དམག་གིས་འབདཝ་ད་ལུ་དམག་དང་པ་གི་ཐེངས་པོ་ཅིག་འདི་ཁོང་གིས་ག་ནི་འབད་མ་ཚུགས་སྨོ་ཤིག། ཁོང་རའི་གི་མི་ལས་འགོ་བཙུགས་ཏེ་གིས་སྦེ་ཏེ་ཆ་མཉམ་ར་ཏེ་ནཱ་ལུ་ནང་སོ་ཨའུ་ནང་སོ་དངོས་གྲུབ་ལ་སོགས་པ་ཆ་མཉམ་ཏེ་ནཱ་ལུ་ཏེ་མི་གི་གཏའ་མ་སྦེ་ཚུད་སྦེ་ཨ་ནི་སྦེ་ཡོད། ཏེ་ད་རུང་སྤྱི་ལོ་1646མས་པ། གནམ་ལོ་འབད་བ་ཅིན་མེ་ཁྱི་གི་ནང་ལུ་ཨིན་མས། ད་རུང་ཨ་ནཱ་ལས་ཏེ་ཉན་མ་བཏུབ་པར་ཏེ་ནང་སོ་ཨའུ་གིས་ ཏེ་ཧེ་མ་ཏེ་ང་བཅས་ཀྱིས་འབྲུག་པའི་དམག་ལུ་ག་ནི་འབད་མ་ཚུགས། ད་ཁོང་ར་ཕམ་སྦེ་ར་བཞག་དགོ་པས། ད་ཨ་ནི་གིས་ཏེ་སེམས་ཁ་ལུ་ཏེ་ན་ཚ་གིས་འབད་མ་ཚུགས་པས་སྨོ་ཤིག།